སྐུ་གཟུགས་བཟང་པོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2་གི་ལས་རིམ་འདི་ནང་གཟིགས་པར་བདེ་ལེགས་ཟེར་ཞུ་གེ། ཏེ་ཧིང་ལས་ར་ཝིད་ཡུ་སི་སི་ཛན་2་གི་ལས་རིམ་ནང་ལུ་རྒྱབ་སྐྱོར་གནང་མི་ག་ར་སྨོ་ཟེར་བ་ཅིན་ནཱ་ཨོ་ལ་ཁ་ལུ་ཡོད་མི་ཨོ་རྒྱན་ཧོ་ཊེལ་དང་ཏེ་མར་ཡུ་ཨེསི་ནང་བཞུགས་མི་ང་རའི་ཆ་རོགས་འདི་ཚུ་ཨིན། ཁོང་ག་ར་ལུ་ཧིང་དྭངས་པའི་དཀྱིལ་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་འདི་ནཱ་བུ་གིས་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཏེ་ད་ཡུ་ཊུབ་ནང་ལུ་ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡོད་ལགས། ཏེ་འདི་སབ་སི་ཀ་རའིབ་འབད་དེ་བཀའ་དྲིན་བསྐྱང་གནང་། ཤེར་ཨེནཌ་ལའིཀ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ད་ད་རིས་ཀྱི་མགྱོནམ་འདི་ག་ཞུ་དོ་ཡོད་ཟེར་བ་ཅིན་ཏེ་མ་པ་མོ་ར་འདི་ང་བཅས་འབྲུག་གློག་བརྙན་ཚོགས་པ་ནང་ལས་མེན་ལགས། ཨིན་དེ་འབད་ཟེར་ཅི་རུང་མོ་ར་ད་ལྟོ་ལོ་ན་ཆུང་ཀུ་སྒང་ལས་ཏེ་ལཱ་འགན་ཁུར་སྦོམ་འབག་སྟེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ལུ་དཔེ་བཞག་བཏུབ་པའི་མི་ངོམ་ཅིག་མས་ཟེར་མནོ་སྟེ་ཏེ་མོ་ལུ་ང་བཅས་ཀྱིས་དགའ་ཚོར་བཟུམ་ཅིག་སྦེ་ཉེ་རང་བཟུམ་ཅིག་སྦེ་མོ་ནཱ་ཞུ་དོ་ཡོད། ང་བཅས་ར་གི་མོ་ལས་ཀྱི་འགྲན་བསྡུར་ནང་ལས་ཏེ་ཨང་གཉིས་པ་ཐོབ་མི་བསོད་ནམས་དཔལ་ལྡན་ཨིན་ཟེར་ཞུ་ནི། ཏེ་བསོད་ནམས་ད་རིས་ཏེ་ཨོ་རྒྱན་ཁྱོད་ལུ་སླབ་ཅི། ཁྱོད་ཀྱིས་ནཱ་ཁ་གསལ་སྦེ་ནཱ་འོང་མི་འདི་ལུ་གནམ་མེད་ས་མེད་ཐེངཀ་ཡུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་པ་ང་ཁྱོད་ར་ཨིན་ཊྲོ་ཌག་ཤཱན་ཆུང་ཀུ་ཅིག་འདི་འབད་ཨིན། དེ་འབད་ཟེར་ཅི་རུང་ཁྱོད་ར་གཡུས་ག་ཏེ་ལས་ཨིན་ན་ཨ་ནི་ཅིག་ངོ་སྤྲོད་ཆུང་ཀུ་ཅིག་ཁྱོད་ར་གིས་མདོར་བསྡུས་ཅིག་སྦེ། བཀའ་དྲིན་ཆེ་ལགས་ཇོ་མོ་རྒན། ད་རིས་ང་ནཱ་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དང་པ་ར་ཏེ་ང་ར་ངོ་སྤྲོད་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ངེའི་མིང་འདི་བསོད་ནམས་དཔལ་ལྡན་ཟེར་སླབ་ཨིན། ཏེ་ང་ར་གཡུས་འདི་འབད་བ་ཅིན་དབང་འདུས་རྫོང་ཁག་ཉི་ཤུ་རྒེད་འོག་ནང་ལས་ཨིན་ལགས། ཏེ་ད་ལྟོ་ལཱ་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་ལྟོ་ང་ར་འབྲུག་ནད་འབྲེལ་སྡེ་ཚོགས་ཨིང་སྐད་ནང་འབད་བ་ཅིན་Bhutan Red Cross Society ཟེར་སླབ་ཨིན། ཨ་ནཱ་ལུ་གསོ་བའི་འགོ་དཔོན་ཧེལཐ་ཨོ་ཕི་སར་སྦེ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། ཐེངཀ་ཡུ། ཏེ་ད་ཁྱོད་ར་ད་ལྟོ་ལོ་ན་ཆུང་སྒང་ལས་ལཱ་གནམ་མེད་ས་མེད་འགན་ཁུར་སྦོམ་འབག་སྟེ་གིས་སྦེ་གཞུང་ལུ་ཕྱག་ཞུ་མི་གི་མི་ངོམ་ཅིག་ར་མས་སྨོ། ཏེ་ང་བཅས་ཧིང་ལས་ར་ཝིད་ཡུ་སི་གི་ཁ་ཐུག་ལས་ཏེ་ང་བཅས་ཊིམ་གྱི་ཁ་ཐུག་ལས་གནམ་མེད་ས་མེད་ཉེ་རང་ཡོད་ཟེར་ཞུ་ནི། ཏེ་ད་ཁྱོད་ར་མིང་གཏམ་འདི་མ་པ་ལྕོགས་གྲུབ་ག་དེམ་ཅིག་ཡོད་དེ་འབད་ཟེར་ཅི་རུང་ང་བཅས་ར་ཏེ་ཡར་འཐོན་མི་ཅིག་དགོ་པས་སྨོ། ཏེ་ཁྱོད་ར་ཧེ་མ་ལས་མིས་བྷུ་ཊཱན་ནང་བཅའ་མར་མ་གཏོགས་པའི་ཧེ་མ་ལས་མ་པ་ཁྱོད་ར་ལཱ་འབད་དེ་མི་ཨམ་སྲུ་ཅིག་ར་མས། ཨིན་དེ་འབད་ཟེར་ཅི་རུང་མིས་བྷུ་ཊཱན་ནང་བཅའ་མར་གཏོགས་ཞིནམ་ལས་ཏེ་ཁྱོད་ལུ་ག་ཅི་སྨོ་ཨ་ནི་མིས་བྷུ་ཊཱན་འདི་གིས་ཁྱོད་ལུ་ག་དེ་སྦེ་ཕན་ཐོགས་ཅི་ག་ཨ་ནི་ཅིག། བཀའ་དྲིན་ཆེ་ལགས། དང་པ་ར་གཞུང་གི་ལཱ་འགན་ཁུར་སྦོམ་ཟེར་གསུངས་དེས་སྨོ་ལགས། མ་པ་ང་རའི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་འགན་ཁུར་སྦོམ་སྦེ་མི་བརྩི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་འབྲུག་མི་ག་ར་འབད་རུང་རང་རང་སོའི་འགན་ཁུར་སྦོམ་ཨིན་རུང་ཆུང་ཀུ་ཨིན་རུང་སྒྲིང་སྒྲི་སྦེ་འབག་སྟེ་ཡོད་ལགས། ཏེ་ང་བཟུམ་ཅིག་འབད་རུང་ང་བཟུམ་མི་ངོམ་ང་བཟུམ་ཅིག་འབད་རུང་ཡང་ང་ར་ལུ་ཕོག་མི་གི་འགན་ཁུར་ཅིག་འདི་སྒྲིང་སྒྲི་སྦེ་འབག་སྟེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ད་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་མོ་ལས་ཀྱི་འགྲན་བསྡུར་འདི་ནང་ལུ་ང་བཅའ་མར་མ་གཏོགས་ཀྱི་ཧེ་མ་ལས་ར་ང་ར་གི་བཟའ་ཚང་གི་ཁ་ཐུག་ལས་ཆ་རོགས་འདི་ཚུ་འབད་རུང་ག་འབད་རུང་གནམ་མེད་ས་མེད་རྒྱབ་སྐྱོར་འབད་དེ་ར་ཡོད་ལགས། ཨིན་རུང་མོ་ལས་ཀྱི་འགྲན་བསྡུར་ནང་ལུ་བཅའ་མར་གཏོགསཔ་ད་ལུ་ང་གིས་ག་ཅི་ཧ་གོ་ཡི་ཟེར་བ་ཅིན་ཨ་ནི་རྒྱབ་སྐྱོར་ཚུ་ཧེང་སྐལ་ར་མངམ་སྦེ་ང་ར་གིས་ཕིལ་འབད་ཡི་ཟེར་ཞུ་ནི་ལགས། མོར་དེན་ག་བ་དང་ཕྱདཔ་ད་ང་ར་གི་ད་ལྟོ་ང་ར་གི་ཧས་བེནཌ་འདི་ག་ང་ར་གི་བོའི་ཕྲེནཌ་སྦེ་སྡོད་ལགས། མོ་ལས་ཀྱི་འགྲན་བསྡུར་ནང་ལུ་ཁོ་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ར་འབད་དེ་ཡོད་ཟེར་ཞུ་ནི་ལགས། ད་མོ་ལས་ཀྱི་འགྲན་བསྡུར་ནང་ལུ་ཐོན་ཚར་སྦེ་ང་ར་གི་ད་ལྟོ་ལཱ་གི་ཐད་ཁར་འབད་རུང་ཡང་ང་ར་གི་ལཱ་གི་འགོ་དཔོན་ལས་འགོ་བཙུགས་ཏེ་ག་ར་གིས་གནམ་མེད་ས་མེད་རྒྱབ་སྐྱོར་འབད་དེ་ད་ལྟོ་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ལཱ་ག་ཅི་འབད་རུང་འཇམ་ཏོང་ཏོ་ཙམ་ཅིག་འགྱོཝ་མས་ཟེར་ཞུ་ནི་ལགས། ད་ང་གི་ལཱ་གི་གནས་སྟངས་ནང་ལུ་འབད་བ་ཅིན་མི་དང་མངམ་འབྲེལ་བ་འཐབ་དགོ་མི་གི་ལཱ་ཅིག་ཨིན་ལགས། ད་ལྟོ་འབད་མི་ལཱ་འདི། ཨ་ནི་འབདཝ་ད་ལུ་མི་ཚུ་དང་གཅིག་ཁར་འབྲེལ་བ་འཐབ་ད་ལུ་རང་གི་ངོ་ཅིག་ཡོད་པ་ཅིན་སྨོ་ལགས། ཨིང་སྐད་ནང་འབད་བ་ཅིན་when you have a name ཏེ་མི་ཚུ་གིས་འབྲེལ་བ་འཐབ་ཅི་ངོ་ཤེས་པས། ཏེ་སླབ་ཅི་རུང་ཁོང་གིས་ཨ་ཙི་ཅིག་ཧ་གོ་ཡི་པ་ལགས། ཨ་ནི་ཁོ་མོ་གིས་སླབ་མི་འདི་ད་མོ་ཨ་ནི་བཟུམ་ཅིག་པི་ལེཊ་ཕོམ་ནང་ལུ་ཐོན་མི་མི་ཅིག་ཨིན། སོ་མོ་གིས་སླབ་མི་འདི་ལུ་ཅིག་ཅིག་འདུག་ཟེར་མནོ་སྟེ་རང་ལུ་ཨ་ཙི་ཅིག་ཆ་བཞག་ཐངས་འདི་ཨ་ཙི་ཅིག་མི་འདྲ་བས་ཟེར་ཞུ་ནི་ལགས། ཏེ་སྨོ་བསོད་ནམས་ཏེ་ཁྱོད་ར་ཨ་ནི་མོ་ལས་འགྲན་བསྡུར་ནང་ག་ཅི་སྨོ་འཛུལ་ནི་གི་བློ་སྟོབས་ཅིག་ག་དེ་སྦེ་ཐོབ་ཅི། ག་ཅི་སླབ་པ་ཅིན་ཁྱོད་that time ལཱ་འབད་དེ་ར་སྡོད་ནུག་པ་ཏེ་སྨོ། ད་ཨ་ནི་འབདཝ་ད་ད་ང་ཨང་དང་པ་མ་ཐོབ་པ་ཅིན་ཡང་ཅིན་ཨང་གཉིས་པ་གསུམ་པ་ནང་མ་ཚུད་པ་ཅིན་ཝའི་ང་ངོ་ཚ་ནི་འདྲས་ཟེར་སྨོ། ཏེ་ལ་ལུ་ཅིག་ཨིན་སི་ཀིའུར་ཕིལ་འབད་དེ་ད་ང་ལཱ་ནི་འདི་འདི་ང་ར་ལཱ་ཅིག་ལེགས་ཤོམ་འབད་དོ་ཟེར་མནོ་སྟེ་འཛུལ་མི་བཏུབ་པས་པ། ལྕོགས་གྲུབ་བསྟུན་སྲིད་ཟ་དགོ་ཡོད་དེ་འབད་ཞུ་རུང་ཡང་ཟ་ནི་དོན་མེད། ཏེ་ཁྱོད་འབད་བ་ཅིན་བློ་སྟོབས་ག་དེ་སྦེ་ཐོབ་ཅི་ཨ་ནི། ལགས་སོ། ད་ཕྲང་སྟེ་ར་ཞུ་བ་ཅིན་ཕརསཊ་ནང་འདི་དང་པ་འདི་ང་ར་གིས་འཛུལ་ནི་ཟེར་མནོ་བསམ་བཏང་བཏངམ་མེན་ལགས། ཏེ་ང་ཡང་ཨ་ཞེམོ་ཚུ་གིས་ཁོང་གིས་ཨ་ནི་རེ་ཇིས་ཊེ་ཤཱན་ཐོག་སྦེ་རེ་ཇིས་ཊར་འབད་བཞག་ནུག། ཏེ་ང་བ་བི་ས་ལུ་ཆ་རོགས་ཅིག་གི་ཁྱིམ་གྱི་གུ་རུབ་ནང་ལུ་འགྱོཝ་ད་ཨོན་ད་ཝེ་ར་ནང་ལུ་ཨོ་ཌི་ཤཱན་འབད་དེ་ནུག་ལགས། ཏེ་ང་ལུ་ཨོལ་རེ་ཌི་ཊོབ་25་ནང་ཚུད་ཡི། ཨོ་ཌི་ཤཱན་ནང་ཤོག་ཟེར་ང་ལུ་མེ་སེཇ་ཡོདཔ་ལགས། ཏེ་ག་ཅི་ད་ཊོབ་25་ནང་ལས་ཡར་ལོག་སྟེ་ང་བཅས་ཤོཊ་ལིསཊ་མ་འགྱོ་རུང་ཡང་ཏེ་ག་དེམ་ཅིག་སྦེ་ཚར་གཅིག་ ཊའི་འབད་ད་བར་ཁྱད་མིན་ནུག་ཟེར་མནོ་སྟེ་ང་གིས་ཚར་གཅིག་ཨོ་ཌི་ཤཱན་ནང་ལུ་འགྱོ་ད་ཡི་ལགས། ཏེ་ལ་ཀི་ལི་ང་ཤོཊ་ལིསཊ་འགྱོ་ནུག། ཏེ་ཨོ་ཌི་ཤཱན་ནང་ལུ་འགྱོ་ཚར་སྦེ་ང་གིས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཨིང་སྐད་ནང་ལུ་འབད་བ་ཅིན་ཀམ་ཕོརཊ་ཛོན་ཟེར་སླབ་འོང་པ་ལགས། སོ་ང་བཅས་ཨམ་སྲུ་མང་ཤོས་ཀྱིས་ར་ད་ལྟོ་ག་ཅི་འབདཝ་མས་ཟེར་བ་ཅིན་ལཱ་ཅིག་འབད་ནི་འགོ་བཙུགས། དཔེ་ཆ་ཅིག་ལྟ། ལཱ་ཅིག་འབད་ནི་འགོ་བཙུགས། གཉེན་ཅིག་རྐྱབ། ཨ་ལུ་ཅིག་སྐྱེས་སྨོ་ལགས། ཏེ་རང་གི་ཀམ་ཕོརཊ་ཛོན་ནང་ར་ང་བཅས་རང་བདེ་ཏོག་ཏོ་སྦེ་ར་ཨ་ནི་སྦེ་ར་མི་ཚེ་རྫོགསཔ་མས་པ་ལགས། ཨིན་རུང་ང་བཅས་ཀྱིས་ད་ཀམ་ཕོརཊ་ཛོན་ནང་ལས་ཕྱི་ཁར་ཐོན་ནི་གི་དོན་ལུ་འདི་བློ་སྟོབས་གཞན་དང་མ་འདྲཝ་ཅིག་དགོ་པས་ལགས། སོ་ག་ཅི་སྦེ་ང་གིས་མིས་བྷུ་ཊཱན་ནང་ལུ་པཱར་ཊི་སི་པེཊ་འབད་རྒྱལ་ནི་དང་ཕམ་ནི་འདི་ཨ་ནི་འདི་ལོ་རྒྱུས་སོ་སོ་ར་ཨིན་པས་ལགས། ཨིན་རུང་ང་བཅས་ཝནསི་པཱར་ཊི་སི་པེཊ་འབད་བའི་སྒང་ལས་རང་ལུ་ཡོན་ཏན་སྨོ་ལགས། སློབ་གྲྭ་ནང་ལུ་མ་ལྷབ་མི་གི་ཡོན་ཏན་མ་འདྲཝ་ལེ་ཤ་ལྷབ་ནི་ཐོབ་པས། ཨ་ནི་བཟུམ་གྱི་གོ་སྐབས་ཅིག་ལེན་གེ་ཟེར་མནོ་སྟེ་ང་གིས་ང་ར་གི་ཀམ་ཕོརཊ་ཛོན་ནང་མ་སྡོད་པར་ཚར་གཅིག་ཕྱི་ཁར་ཐོན་གེ་ཟེར་ཨ་ནི་སྦེ་ང་ར་ང་ར་བློ་སྟོབས་བཙུགས་སྦེ་ར་ང་གིས་ཏེ་ཨོ་ཌི་ཤཱན་འདི་ནང་ཨ་ནི་སྦེ་འགྱོ་ཡི་ལགས། ལགས་སོ། བསོད་ནམས་མ་པ་རུང་ང་བཅས་ར་གི་ཁྱོད་ར་གི་ཕེན་འདི་ཚུ་ཡང་ཏེ་ད་ལྟོ་ཡུ་སི་ཧིང་ལས་ར་བིད་ཡུ་སི་གཟིགས་མི་འདི་ཚུ་གིས་ཏེ་ཁྱོད་ལས་ཨིནསི་པི་རེ་ཤཱན་ཌོ་འབད་ནི་མས་ཟེར་ཞུ་ནི། ག་ཅི་སླབ་པ་ཅིན་ཏེ་ཁྱོད་ར་གིས་ཨ་ནེམ་ཅིག་བློ་སྟོབས་ཀྱིས་སྨོ་བཅའ་མར་གཏོགས་ནང་ལས་ཨང་གཉིས་པ་ཡང་ཐོབ་ནུག། བཀྲ་ཤིས་བདེ་ལེགས་ཡོད། ཏེ་དེ་འབདཝ་ད་ད་ཁྱོད་ཀྱིས་ག་ཅི་མནོཝ་མས། ད་ཨ་ནི་བཟུམ་འགྲན་བསྡུར་ནང་བཅའ་མར་གཏོགསཔ་ད་ད་ནངས་པ་ཏི་རུ་ཁར་འགྱོ་མི་དགོ། ཏེ་ཡང་ལྕོགས་གྲུབ་འདི་ར་ཡོད་པ་ཅིན་ག་ཅི་རང་ལུ་གནམ་མེད་ས་མེད་རྒྱབ་སྐྱོར་འབད་མི་ཏི་རུ་རྒྱབ་ལས་ཏི་རུ་ཨ་ནི་དཔག་ཐེམ་བཏང་ཚུགས་མི་དགོ་པས་པ། ཨ་ནི་མེད་རུང་བཏུབ་པས་ཟེར་མནོ་མི་དགོ། ག་དེ་མས། ད་རེས་ནངས་པ་གི་ཝརལཌ་ནང་ལུ་ཏི་རུ་ཁག་མི་ཆེ་ཟེར་གནམ་ནི་འདི་ཇོཀ་བཟུམ་སྦེ་ཚོརཝ་མས་ལགས། ཏི་རུ་འདི་ཁག་ཆེ་ར་ཆེ་བས་ལགས། དེ་འབདཝ་ད་ད་མིས་བྷུ་ཊཱན་སྨོ་ལགས། མིས་བྷུ་ཊཱན་གྱི་པེ་ཇེནཊ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་གི་འགོ་འདྲེན་པ་ཀརྨ་ཚེ་རིང་སར་གྱིས་གནམ་མེད་ས་མེད་ཐུགས་བསམ་མ་འདྲཝ་ཅིག་སྦེ་ར་བཞེས་ཏེ་དིས་ཊའིམ་ལས་ཝོ་ཊིང་སིསི་ཊེམ་འདི་ཚུ་མེདཔ་སྦེ་ར་བཟོ་ཡི་ལགས། ད་ཨ་ནི་བཟུམ་འབད་བའི་སྒང་ལས་ང་བཅས་མི་ཉམ་ཆུང་ང་བཅས་བཟུམ་ཅིག་ལུ་འབད་རུང་བཅའ་མར་གཏོགས་ནི་འདི་ལུ་གནམ་མེད་ས་མེད་ལཱ་ཁག་འདི་མ་བཏང་ཟེར་ཞུ་ནི་ལགས། ད་ཝོ་ཊིང་སིསི་ཊེམ་འདི་ཚུ་ཡོད་པ་ཅིན་འདི་ཨ་ཙི་ལཱ་ཁག་བཏང་དོ་འོང་ལགས། ད་you have to look for sponsors སྨོ་ལགས། ཨ་ནི་བཟུམ་འབདཝ་ད་ཨ་ཙི་ཅིག་ང་བཅས་ཀྱི་ཐད་ཁར་འདི་ཝོ་ཊིང་སིསི་ཊེམ་མེད་ནི་འདི་གིས་གནམ་མེད་ས་མེད་ལཱ་ཁག་མ་བཏང་། ཨིན་རུང་ཡང་ང་བཅས་རྒྱབ་སྐྱོར་ཏི་རུ་གི་རྐྱངམ་ཅིག་མེན་པར་ང་བཅས་ལུ་བློ་སྟོབས་བཙུགས་མི་གི་རྒྱབ་སྐྱོར་ཚུ་འདི་གནམ་མེད་ས་མེད་དགོ་པས་ཟེར་ཞུ་ནི་ལགས། དང་པ་ར་ང་ར་གི་ཨ་པ་གི་ཁ་ཐུག་ལས་འབད་རུང་ང་ར་གི་ཡིག་ཚང་གི་འགོ་དཔོན་གྱི་ཁ་ཐུག་ལས་འབད་རུང་ཝའི་ཁྱོད་ལུ་ལྕོགས་གྲུབ་ཡོད་འབད་ཚུགས་ཟེར་སྨོ་ལགས། ཏེ་ད་རྒྱབ་སྐྱོར་ཆུང་ཀུ་ཆམ་ཆིམ་འདི་ཁོང་གིས་རྒྱབ་སྐྱོར་འབད་འོང་འབད་ཚུགས་ཟེར། ཏེ་ཁག་ཆེ་ཤོས་ཅིག་ང་ར་ནཱ་ཨ་ཞིམ་ཨོ་རྒྱན་གྱི་ཁ་ཐུག་ལས་འབད་རུང་ཡང་ང་བཅས་ཤར་གྱི་ནང་ལས་མིང་གཏམ་ཅིག་བཞག་ར་བཞག་དགོ། ཏེ་ཁྱོད་ཀྱིས་བཅའ་མར་གཏོགས་དགོ་ཨ་ནི་བཟུམ་ཟེར་ང་ལུ་གདོང་ཁ་ལུ་ཨ་ནི་སྦེ་སླབ་འོངམ་ད་ལུ་བློ་སྟོབས་མ་འདྲཝ་ཅིག་སྦེ་ར་སྒྲིང་སྒྲི་སྦེ་ཨ་ནི་སྦེ་འོངམ་མས་ཞུ་ནི་ལགས། སོ་ཏི་རུ་འདི་ཁག་མི་ཆེ་ཟེར་ཞུ་ནི་མེན། གནམ་མེད་ས་མེད་ཁག་ཆེ་བས། ཨིན་རུང་ཡང་བློ་སྟོབས་བཙུགས་མི་སྒྲིང་སྒྲི་འདི་ཨ་ནི་མངམ་ཁག་ཆེ་དོ་ཨིན་པས་ཨིན་པས་སྨོ། ཏི་རུ་ཁག་མི་ཆེ་ཟེར་བ་ཅིན་ཤོབ་ར་མེད། ཏི་རུ་ཁག་ཆེ་དེ་འབདཝ་ད་ལྕོགས་གྲུབ་འདི་དགོ་པས། ཏེ་བློ་སྟོབས་བཙུགས་མི་དགོ་པས་ཟེར་མས་སྨོ། ཨམ་སྲུ་འདི་ཚུ་གདོང་ཁར་ཐོན་སྦེ་ལཱ་འབད་དགོ་པ་ཅིན། ཏེ་སྨོ་བསོད་ནམས་ཏེ་ཁྱོད་ར་བིའུ་ཊི་པེ་ཇེནཊ་གི་ཨ་ནི་འགྲན་བསྡུར་འདི་རྫོགསཔ་ཅིག་ཏེ་ཁྱོད་ཀྱིས་གནས་ནི་རྐྱབ་ནུག་སྨོ། བཀྲ་ཤིས་བདེ་ལེགས། ཏེ་ད་as a working woman སྨོ། ད་ང་བཅས་འཁྲབ་རྩེད་འབད་དེ་འབད་ཟེར་ཅི་རུང་གནས་རྐྱབ་ནིའི་དོན་ལས་འདི་མནོ་བསམ་གནམ་མེད་ས་མེད་བཏང་དགོ་པས་པ་ཏེ་སྨོ། ཝའི་ད་ལྟོ་ང་ལཱ་ཅིག་འབད་དོ། ངེ་གི་ལཱ་འདི་ནང་ཁོ་གིས་བར་ཆད་ཅིག་མི་རྐྱབ་ག་སྨོ་ཟེར་ཨ་ནི་བཟུམ་ཀོ་ཤཱན་འབད་ཡི་ག་ཁྱོད་ར་ཁྱོད་ར། ལགས་སོ་ཨ་ཞིམ། ཐེངཀ་ཡུ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཨིན་ཊེ་རེསི་ཊིང་ཅིག་ཨིན་པས། ཏེ་གནས་ཀྱི་ཐད་ཁར་ལྷོདཔ་ད་ལུ་འདི་ང་གིས་ད་ལྟོ་ང་ད་ཨིང་སྐད་ནང་འབད་བ་ཅིན་ལའིམ་ལའིཊ་སླབ་མས་སྨོ་ལགས། ལའིམ་ལའིཊ་ནང་ལུ་ཡོད། ང་གནས་མི་རྐྱབ་ཨ་ནི་བཟུམ་ཟེར་ཏེ་ང་གི་སེ་ཀེནཌ་ཐོཊ་འདི་མ་པ་ལས་མ་འོང་ལགས། ག་ཅི་སྦེ་སླབ་པ་ཅིན་གནས་ཀྱི་ཐད་ཁར་ལྷོདཔ་ད་འདི་ཨམ་སྲུ་མང་ཤོས་ལུ་ར་དགོཔ་འདི་ག་ཅི་སྨོ་ཟེར་བ་ཅིན་སཔ་པོརཊ་སྨོ་ལགས། གནམ་མེད་ས་མེད་རྒྱབ་སྐྱོར་སྒྲིང་སྒྲི་སྦེ་བྱིན་མི་གི་པཱརཊ་ནར་ཤིཔ་ཅིག་དགོ་པས་པ་ལགས། ད་གནས་སླབ་ད་ལུ་ཡ་ད་ང་ཨམ་སྲུ་ཅིག་ཨིན། ད་ཁོ་གིས་སླབ་མི་འདི་ཉན་དགོ། ང་ཨ་ནི་སྦེ་སྡོད་དགོ་ཟེར་ང་བཅས་ཀྱིས་ཨ་ནི་བཟུམ་སྦེ་མནོ་བསམ་བཏང་ནི་མེན་མས་པ་ལགས། It's a partnership ཨིན་མས་པ་ལགས། སོ་ཨ་ནི་པཱརཊ་ནར་ཤིཔ་འདི་འབདཝ་ད་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་right timing, right place and right person ཟེར་སླབ་མས་པ་ལགས། So when you meet that right person, ད་ལོ་ག་དེམ་ཅིག་འགྱོ་རུང་འགྱོ། ང་ད་ལྟོ་ག་བཟུམ་སི་ཅུ་ཨེ་ཤཱན་ནང་ཡོད་རུང་ཡོད། ཨ་ནི་སྐོར་ལས་ང་གིས་སེ་ཀེནཌ་ཐོཊ་འདི་མ་པ་ལས་མ་བྱིན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་མིས་བྷུ་ཊཱན་ནང་ལུ་པཱར་ཊི་སི་པེཊ་འབདཝ་ད་ཁོ་འདི་ལགས། He was next to me. Then ལའིམ་ལའིཊ་ནང་ལུ་ག་དེམ་ཅིག་ཐོན། ང་བཅས་ཨ་ནི་བཟུམ་སོ་སའི་ཊི་ཆུང་ཀུ་ནང་སྡོདཔ་མས་སྨོ་ལགས། མི་ཚུ་གིས་ཨ་ཙི་ལའིམ་ལའིཊ་ནང་ཐོནམ་ཅིག་རང་གིས་ག་ཅི་འབད་རུང་རང་གིས་ག་ཅི་མ་འབད་རུང་རུ་མརསི་འདི་ཚུ་ཐོན་ནི་འདི་མ་པ་ལས་ར་རང་བཞིན་ཅིག་ཨིན་པས། ཨ་ནི་འདི་ནེ་ཅུ་རལ་ཨིན་པས་པ་ལགས། སོ་ཨ་ནི་བཟུམ་ཚུ་ག་ར་ང་གིས་ཨ་ནི་བཟུམ་ཐུརུ་འགྱོ་འབདཝ་ད་ལུ་སཔོར་ཊིབ་པཱརཊ་ནར་ཅིག་ང་གི་སྦོ་ལོགས་ཁར་ཡོད་འབདཝ་ད་ལུ་ང་གི the journey was so smooth ལགས། Then I realized ང་ག་བཟུམ་སི་ཅུ་ཨེ་ཤཱན་ནང་འབད་དེ་འབད་རུང་ཨ་ནེམ་ཅིག་སཔོར་ཊིབ་མི་ཅིག་ངེའི་སྦོ་ལོགས་ཁར་ཡོད་པ་ཅིན་I can get through it ཟེར་མནོ་བསམ་བཏང་སྟེ་ང་ནན་རྐྱབ་ནི་སྦེ་ཐག་བཅད་ཅི་ཨིན་ལགས། ཏེ་ཁྱོད་ར་གིས་མནོ་དོ་བཟུམ་སྦེ་ར་ཐོབ་ནུག། ཁོ་ཡང་ཁྱོད་ལུ་རྒྱབ་སྐྱོར་འབད། ཏེ་ད་ལྟོ་ཁྱོད་ར་ལཱ་ཡང་ལེགས་ཤོམ་སྦེ་ར་འགྱོ་སྟེ་ང་བཅས་ཁ་ཐུག་ལས་བཀྲ་ཤིས་བདེ་ལེགས། ཏེ་ད་ཅིག་འདི་ཁྱོད་ལུ་དྲི་དགོ་མི་འདི་མིས་བྷུ་ཊཱན་ནང་ལས་ད་ཕརསཊ་ར་ནར་ཨཔ་ཐོབ་ཅི་སྨོ། ཨང་གཉིས་པ་ཐོབ་འབད་ཞིནམ་ལས་ཏེ་ད་ཁྱོད་ར་གི་ལཱ་འབད་ས་གི་ས་གོ་ནང་ལུ་སྨོ་ཧེ་མ་དང་ད་ལྟོ་གི་བར་ན་ཁྱོད་ལུ་མི་གིས་བལྟ་བ་ར་ཨ་ནི་ཅེནཇ་འགྱོ་ནུག་ཡ་ཡང་ཨ་ནི་ག་དེ་སྦེ་ཚོར་ཡི་ལགས། རང་ལུ་ཕེམ་ཅིག་ཡོད་པའི་སྒང་ལས་ཏེ་ཁྱོད་ལུ་ཏེ་ཨ་ནི་བཟུམ་ཉམས་མྱོང་ག་བཟུམ་ཅིག། ལགས། ལཱ་འབད་ས་གི་གནས་སྟངས་ནང་ལུ་ལགས། ད་ཨ་ནི་བཟུམ་ནང་འབདཝ་འདྲཝ་ཅིག་འབད་བ་ཅིན་མི་ཚུ་གི་ཁ་ཐུག་ལས་ངོས་ལེན་འདི་ཨ་ཙི་ཅིག་ད་ལྟོ་མང་དོ་བཟུམ་སྦེ་ཨ་ནི་སྦེ་སེམས་ཁ་ལས་ཚོར་སྣང་ཅིག་ཨ་ནི་སྦེ་ཚོར་ཡི་ལགས། ག་ཅི་སྦེ་སླབ་པ་ཅིན་ད་ཚར་གཅིག་རང་རྒྱལ་ཁབ་ནང་ལུ་མི་ག་ར་གི་གདོང་ཁར་ཐོན་ཚར་ཚུགསཔ་སྦེ་འབདཝ་ད་ལུ་ད་ང་བཅས་མི་དང་གཅིག་ཁར་འབྲེལ་བ་འཐབ་རུང་ག་གིས་ངོ་མ་ཤེསཔ་མིན་འདུག་པ་ལགས། ཏེ་ང་བཅས་ཀྱི་མི་སེར་ལུ་པབ་ལིཀ་སར་བིསི་ནང་ལུ་ལཱ་འབད་མི་སྦེ་འབདཝ་ད་ལུ་ཨ་ཙི་ཅིག་ངོས་ལེན་འདི་ཨ་ཙི་ཅིག་མི་འདྲ་ཟེར་ཨ་ནི་སྦེ་ཚོར་སྣང་ཅིག་ཨ་ནི་སྦེ། ལགས་སོ། བསོད་ནམས་ད་ལྟོ་ང་བཅས་ནི་ཤེས་རྟོགས་ཞིབ་ཏོག་ཏོ་བཏང་བར་ན་ར་ཏེ་བར་མཚམས་ཅིག་ལེན་གེ་ཟེར་ཞུ་ནི། Hotel Ogin, one of the finest three-star hotels in Thimphu, located at the edge of the busy town, Olakha. Driven by a sense of kinship and traditional Bhutanese values, Hotel Ogin offers an authentic Bhutanese feel and experience. Recently established in 2019, we set ourselves apart by providing one of the best hospitality services that you rightfully deserve. We have an elevator that links all levels, as well as laundry and baggage storage. Our fully digitized rooms, complete with a balcony each, are guaranteed to meet all your individual requirements at the press of a button. All of the rooms have soundproof windows and internal heating and cooling system to ensure a good night's sleep. You may select between our deluxe and executive premium deluxe rooms. Hotel Ogin is also an excellent choice for official conferences, meetings, and other official events and ceremonies. We provide Chinese, continental, Indian, and Bhutanese cuisines. All dishes are prepared by our chef, a multi-cuisine specialist who is highly skilled and experienced. You will be treated to some of the best foods in the country, where excellence meets taste and quality. We want to make sure that our guests are well entertained throughout your stay with us. We organize dinner, birthday parties, Bhutanese cultural shows, live music with the finest local bands, and much more. Come for the music, stay for the memories. Hotel Ogin. ལགས་སོ་ལགས། ཧིང་ལས་ར་ཝིཐ་ཡུ་སི་སི་ཛན་ཊུ་གི་སྤྲོ་བ་གི་ལས་རིམ་འདི་ནང་ལོག་སྟེ་ར་གཟིགས་པ་བདེ་ལེགས་ཟེར་ཞུ་གེ་ལགས། ཏེ་ཧིང་ལས་ར་ཝིཐ་ཡུ་སི་གི་ལས་རིམ་འདི་ནཱ་བུ་གིས་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཏེ་ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡུ་ཊུབ་ནང་ལུ་ཡོད། ཤེར་ལའིཀ་ཨེནཌ་སབ་སི་ཀརའིབ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ཏེ་བསོད་ནམས་ད་ཅི་ཁྱོད་ར་གིས་གསུང་དོ་བཟུམ་འབད་བ་ཅིན་ཏེ་ད་ཁྱོད་རའི་ལཱ་འབད་ས་གི་ས་གོ་ནང་ད་ཁྱོད་མིས་བྷུ་ཊཱན་ནང་བཅའ་མར་གཏོགས་ཏེ་ལའིམ་ལའིཊ་ནང་ཐོན་འབད་ཞིནམ་ལས་ཁྱོད་ལུ་ཉམས་མྱོང་ཡང་ལེགས་ཤོམ་ཐོབ་ནུག་སྨོ། ཏེ་མི་གི་ངོས་ལེན་ཡང་ལེགས་ཤོམ་འདུག་ཟེར་མས། ཏེ་འདི་བཟུམ་སྦེ་ར་ཅེ་ལེནཇ་ཟེར་ཕེསི་འབད་དགོཔ་འོང་། ཏེ་ང་གོ་དོ་བཟུམ་ཅིག་འབད་བ་ཅིན་ཁྱོད་ར་ཀོ་བིཌ་གི་ཊའིམ་ནང་ལུ་ཌེཌ་བོ་ཌི་མེ་ནེཇ་མེནཊ་ཟེར་ཏེ་ཕོ་སྐྱེས་དང་གཅིག་ཁར་འབད་དགོ་པའི་ལཱ་ཅིག། ཏེ་ཡུ་ཞུ་ལི་ཨ་ནི་ལཱ་འདི་ཚུ་ག་ར་ཕོ་སྐྱེས་ཀྱིས་འབད་དགོ་པའི་ལཱ་ཅིག་མས་པ། ཨམ་སྲུ་བུ་ཚུ་ཅིག་ཨིན། དེ་མ་ཚད་ལོ་ན་ཡང་ཆུང་ཀུ་ཨིན། དེ་འབད་ཞིནམ་ལས་ཁྱོད་ཀྱིས་ཨ་ནི་འདི་ཚུ་ག་དེ་སྦེ་ཕེསི་འབད་ཡི། ལགས། ད་ཨམ་སྲུ་ཅིག་སྦེ་འབདཝ་ད་ལུ་ང་བཅས་ལཱ་འབད་ས་གི་ས་གོ་ནང་འབད་རུང་ག་ཏེ་འབད་རུང་ཅེ་ལེནཇེསི་མེད་ག་ཟེར་བ་ཅིན་ཡོད་ར་ཡོད་ཟེར་ཞུ་ནི་ལགས། ག་དེམ་ཅིག་ར་འབད་རུང་ང་བཅས་སར་ཊེན་ཅེ་ལེནཇེསི་འདི་ཐོན་ར་ཐོནམ་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ཀོ་བིཌ་19གི་ཊའིམ་ནང་ལུ་སྨོ་ལགས། ང་བཅས་ནད་ཡམས་ཀྱི་ཊའིམ་ནང་ལུ་འབད་བ་ཅིན་ང་བཟུམ་ཅིག་འབད་བ་ཅིན་ང་བཅས་ཁས་བླངས་པ་འདི་ཚུ་གཅིག་ཁར་ཕིལཌ་ནང་ལུ་སྡོད། ཞག་འདི་ཚུ་སི་ཀུལ་ནང་ལས་ཕར་གནས། ཨ་ནི་བཟུམ་སྦེ་ཟླཝ་ཟླཝ་སྦེ་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ཅེ་ལེནཇ་འདི་ག་དེམ་ཅིག་ཐོན་རུང་ང་བཅས་རང་གི་འགོ་དཔོན་ཡང་སྒྲིང་སྒྲིང་ཅིག་དགོ་པས་པ། ད་འགོ་དཔོན་གིས་ཨམ་སྲུ་འདི་ཚུ་ལུ་ང་བཅས་ལུ་ཕེ་སི་ལི་ཊི་འབད་རུང་ཨ་ཙི་ཌིཕ་རེནཊ་སྦེ་སྨོ་ལགས། ཨ་ཙི་ཅིག་རྒྱབ་སྐྱོར་ཕོ་སྐྱེས་ཚུ་དང་ཕྱདཔ་ད་ཨ་ཙི་ཅིག་མངམ་སྦེ་བྱིན་ཚུགས་མི་འགོ་དཔོན་ཅིག་དགོ་པས་ལགས། ཏེ་མ་པ་ང་ར་ལུ་ཡང་ཨ་ནི་བཟུམ་འགོ་དཔོན་ཅིག་ཐོབ་སྟེ་གནམ་མེད་ས་མེད་ཅེ་ལེནཇེསི་འདི་མ་ཐོན་ལགས། ད་ང་བཅས་ཀྱི་ནང་ལུ་འབད་བ་ཅིན་Dignified Management of the Dead ཟེར་སླབ་པ་ལགས། ཨ་ནི་བཟུམ་ནང་ལུ་ད་ང་བཅས་ཀྱི་མི་ཚུ་གིས་ཨ་ནི་སྦེ་སླབ་ད་ལུ་ཡ་ཝའི་ཁོང་འདི་ཚུ་ཕུངམ་བཟོ་དོ་འདྲས་ཟེར་སྨོ་ལགས། ད་ཨ་ནི་བཟུམ་སྦེ་འདི་མེན་ཟེར་ཞུ་ནི་ལགས། ཨིན་རུང་ཀོ་བིཌ་ཀྱི་ཊའིམ་ནང་ལུ་པོ་རོ་ཊོ་ཀོལ་ལེ་ཤ་ཕོ་ལོ་འབད་དགོཔ་ཐོན་འབདཝ་ད་ལུ་ང་བཅས་པོ་རོ་ཊོ་ཀོལ་བདག་འཛིན་འཐབ་སྟེ་གི་སྦེ་ཁོང་ལུ་ཌིག་ནི་ཕའིཌ་ཕིའུ་ནེ་རཱལ་ཅིག་བྱིན་གེ་ཟེར་ང་བཅས་ཨ་ནི་བཟུམ་སྦེ་ང་བཅས་ཀྱི་རེཌ་ཀོརོསི་ཁ་ཐུག་ལས་ང་ར་གི་ལཱ་གི་ཐད་ཁར་ལས་ང་བཅས་ཀྱིས་ཨ་ནི་བཟུམ་རྒྱབ་སྐྱོར་ཕུལ་ཏེ་ཡོད་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ག་ར་ཕོ་རྒས་ཨིན་ལགས། ཨ་ནཱ་ལུ་ ཨམ་སྲུ་ཁྱོད་རྐྱངམ་ཅིག་ཨིན་ན་ས་ན། ཨམ་སྲུ་འདི་ཁྱོད་ར་ ཨམ་སྲུ་འདི་ང་རྐྱངམ་ཅིག་ཏེ་ལིཌ་འབད་མི་འདི་ང་ར་འབད་འབདཝ་ད་ལུ་ད་ཨམ་སྲུ་ཅིག་འབད་འབདཝ་ད་ལུ་དཔེ་འབད་བ་ཅིན་སྨན་ཁང་ནང་ལས་ད་ང་བཅས་ཀྱིས་ཕུངམ་ཅིག་ལེན་པར་འགྱོ་བ་ཅིན་ད་ང་ཨམ་སྲུ་ཨིན་ཟེར་ང་འདྲོག་སྟེ་ཨ་ནི་སྦེ་སྡོད་པ་ཅིན་ཝའི་མོ་ང་བཅས་ལིཌ་འབད་མི་ར་མོ་ཨིན་ས་གིན་མོ་ར་ཨམ་སྲུ་ཅིག་སྦེ་བུམོ་ཆུང་ཀུ་ཅིག་སྦེ་འབདཝ་ད་ལུ་འདྲོག་སྡོདཔ་མས་ཟེར་ཨ་ནི་སྦེ་ཐུགས་བསམ་བཞེས་ནི་གི་ཨ་ནི་ཅེན་སེས་འདུག་པ་ལགས། ཨ་ནི་བཟུམ་སྦེ་འབདཝ་ད་ལུ་ང་གིས་ཨ་ནི་སྦེ་མ་འདྲོག་པར་སྦེ་ང་ར་གི་གདོང་ཁར་འཐོན་ཏེ་ར་ད་མི་བཞི་དགོ་པས་ཟེར་བ་ཅིན་མི་གསུམ་དང་གཅིག་ཁར་གཅིག་ང་ར་སྦེ་ཨ་ནི་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཁ་ལས་ང་བཅས་ཕི་མེལ་བོ་ལན་ཊི་ཡརསི་སླབ་མས་སྨོ་ལགས། ཨ་ནི་ཚུ་གིས་ཝའི་ཨ་ནི་བཟུམ་འགོ་འདྲེན་འཐབ་མི་ར་བུམོ་ཅིག་མས་ཆུང་ཀུ་ཅིག་མས། ཏེ་ག་ཅི་སྦེ་ང་བཅས་ཀྱིས་འབད་མ་ཚུགས་ཟེར་སླབ་སྦེ་ཨ་ཙི་ཁ་ལས་ཀི་རི་མེ་ཤཱན་གི་རའུནཌ་ནང་ཨམ་སྲུ་གིས་གང་སོང་ལགས། ཨིན་ན། འོང་ལགས། ཨ་ནི་བཟུམ་སྦེ། ཏེ་རུང་ཁྱོད་ལུ་ད་འདི་ཁོང་ཉན་ར་སྨོ། ཏེ་ད་ཁྱོད་ཀྱིས་འབདཝ་ད་ཁོང་ལུ་ཨ་ནི་ག་ཅི་སླབ་འོང་ག་ཨེག་ཛེམ་པཱལ་ཅིག་མེད་པ་ཁྱོད་འདི་ཡང་ཏེ་ཨ་ནི་འབདཝ་ད་ཏེ་ཁྱོད་ཀྱིས་དཔེ་ཚད་སྦེ་ཧེན་ཌལ་འབད་ནུག་ཀོ་བིཌ་ཀྱི་ཊའིམ་ནང་ཏེ་བཀའ་དྲིན་ཆེ། ང་བཅས་ག་ར་ཉན་ར་ཡོད། ཏེ་ད་ཁྱོད་ཨ་ནི་ལེམ་ལའིཊ་ནང་ཐོན་ཚར་ཞིནམ་ལས་སྨོ། ད་ཁྱོད་ར་གི་ཝོརསཊ་རུ་མརསི་ག་ཅི་གོ་ཡི་ཁྱོད་ར་གི། རུ་མརསི་འདི་མི་ཚུ་གིས་མ་པ་ལས་ར་ད་ག་དེ་སྦེ་རུང་བཟོ་མས་པ་ལགས། ཨ་ནི་འདི་གནམ་མེད་ས་མེད་ཅིག་ང་གིས་ཆ་བཞག་ནི་མེད་ཟེར་ཞུ་ནི་ལགས། ཨིན་རུང་ད་མི་ལ་ལུ་ཅིག་གིས་འབད་བ་ཅིན་ད་ཝོརསཊ་རུ་མརསི་འདི་ལ་ལུ་ཅིག་གིས་ང་ལུ་ད་མིས་བྷུ་ཊཱན་འདི་མོ་མ་པ་ལས་ར་རྒྱལ་ནི་མེད་ཟེར་སྨོ་ལགས། མེན་སི་པོན་སར་དང་མོ་གནམ་མེད་ས་མེད་རུང་འབྲེལ་བ་འདུག། ཨ་ནི་སྦེ་རྒྱལ་ནི་མེད་ཟེར་ཨ་ནི་བཟུམ་རུ་མརསི་ཐོན་ལགས། ག་སྨོ་ཏེ་མེན་སི་པོན་སར་འདི། ཨ་ནི་འདི་ང་གིས་ལེགས་ཤོམ་སྦེ་མི་ཤེས་ལགས། ཨ་ནི་འདི་ང་བཅས་སར་ཀརྨ་ཚེ་རིང་རྐྱངམ་ཅིག་གིས་མཁྱེན་དོ་འོང་། ཏེ་ཨ་ནི་བཟུམ་གྱི་རུ་མརསི་ཚུ་ཐོན་ལགས། ཨིན་རུང་རང་སེམས་རང་དབང་ཟེར་འོང་མི་སྨོ་ལགས། ཨ་ནི་བཟུམ་སྦེ་འབདཝ་ད་ལུ་ང་གིས་ད་མི་ཚུ་གིས་ག་ཅི་སླབ་རུང་སླབ་བཅུག་ཟེར་མནོ་སྟེ་གནམ་མེད་ས་མེད་ཅིག་ང་བཅས་ཀྱིས་གནམ་མེད་ས་མེད་ཅིག་ཨ་ནི་མ་འབད་ལགས། ད་ལེཊསི་སེ་ཁོང་གིས་རུ་མརསི་ཅིག་བཟོ་ཚརཝ་ཅིག་ང་གིས་རི་ཨེཀཊ་འབད་སྨོ་ལགས། མི་ཚུ་གིས་ངེའི་སྐོར་ལས་ཨ་ནི་བཟུམ་རུ་མརསི་བཟོ་དེ་ལོ་མེན་ཟེར་ང་ར་གི་ཁ་ཐུག་ལས་ར་གནམ་མེད་ས་མེད་ཨ་ནི་སྦེ་སླབ་པ་ཅིན་རོགས་ཀྱིས་མངམ་སྤྲོ་བ་སྐྱེ་ནི་གི་ཨ་ནི་ཡོད་པ་ལགས། སོ་རུ་མརསི་འདི་ག་བཟུམ་འབད་རུང་ཨ་ཙི་ཅིག་ཀོན་སི་ཊྲག་ཊིབ་སྦེ་རང་གིས་ཊེཀ་འབད་དགོཔ་འདི་ཨ་ནི་ཁག་ཆེ་བས་ཟེར་ཞུ་ནི་ལགས། ཏེ་མ་པ་ལེམ་ལའིཊ་ནང་ཐོན་ཚར་བའི་ཤུལ་ལས་ཨ་ནི་བཟུམ་རུ་མརསི་འོང་ཀི་རི་ཊི་སི་ཛམ་འོང་སྦེ་ད་ག་དེ་སྦེ་ཧེན་ཌལ་འབད་དགོ་པས་ན་ཨ་ནི་ང་བཅས་ཁྱོད་ལུ་ཧ་གོ་བས། ཁྱོད་ཆུང་ཀུ་ཨིན་དེ་འབད་ཞུ་རུང་ད་ལྟོ་ལས་ཁྱོད་ཀྱིས་དཔེ་ཚད་སྦེ་སྨོ་ཧེན་ཌལ་འབད། ཏེ་ཁྱོད་ར་མ་པ་ཧེལཐ་གི་བེཀ་གྲའུནཌ་ཅིག་ཡོད་པའི་ནི་མེན་ཊལ་ཧེལཐ་གི་སྐོར་ལས་ལེགས་ཤོམ་སྦེ་ཧ་གོ་བའི་ནི་གིས་ཁྱོད་ཀྱིས་ལེགས་ཤོམ་སྦེ་ཧེན་ཌལ་འབད་ནུག། ཏེ་ད་མེན་ཊལ་ཧེལཐ་གི་སྐོར་ལས་སྨོ་ཁྱོད་ཀྱིས་ཆུང་ཀུ་ཅིག་གསུང་ཚུགས་པ་ཅིན། བཀའ་དྲིན་ཆེ། ཨ་ཞེ་མ་པ་ང་ར་སྤྲོ་བ་ཅིག་ར་གནམ་མེད་ས་མེད་མེན་ཊལ་ཧེལཐ་གི་སྐོར་ལས་ཨིན་ལགས། སྤྲོ་བ་ཅིག་ཏེ་ང་ར་ལུ་ཧེལཐ་བེཀ་གྲའུནཌ་ཅིག་ཡོདཔ་ད་ལུ་མེན་ཊལ་ཧེལཐ་གི་སྐོར་ལས་འདི་ང་གིས་ད་ག་ཅི་འདི་འབད་རུང་ད་ང་ར་གི་ཆ་རོགས་ཅིག་འབད་རུང་ཁོང་འདི་ཚུ་ད་ག་དེམ་ཅིག་སྦེ་ཨ་ཙི་ཅིག་སེམས་སྨོ་ལགས། མེན་ཊལ་ཨིལ་ནེསི་ཟེར་ར་སླབ་འོང་ལགས། ད་ག་དེམ་ཅིག་སྦེ་ཁོང་ཨ་ནི་བཟུམ་སྦེ་འབད་བ་ཅིན་མེན་ཊལ་ཨིལ་ནེསི་ཅིག་ཐོབ་སྦེ་སྡོདཔ་ད་ལུ་ང་བཅས་ཀྱིས་ཨ་རྟག་ར་ག་ཅི་སླབ་སྨོ་ཟེར་བ་ཅིན་ཁྱོད་ལུ་རྒྱབ་སྐྱོར་འབད་མི་ཡོད་ཟེར་སྨོ་ལགས། རྒྱབ་སྐྱོར་ང་བཅས་ཀྱིས་ཧོསི་པི་ཊལ་གྱི་ཁ་ཐུག་ལས་འབད་རུང་ཆ་རོགས་ཅིག་ཁ་ཐུག་ལས་འབད་རུང་རྒྱབ་སྐྱོར་འབད་མི་ཡོད་ཟེར་ཨ་ནི་སྦེ་ར་ཞུ་ཡི་ལགས། ཏེ་པར་སོ་ནལ་ལི་འབད་རུང་ཡང་ད་ག་དེམ་ཅིག་སྦེ་མི་ཅིག་གིས་ང་ར་གནམ་མེད་ས་མེད་ངོ་མ་ཤེས་ཏེ་འབད་རུང་ཡང་ཆ་རོགས་ཅིག་གིས་ང་ལུ་མེན་ཊལ་ཧེལཐ་གི་སྐོར་ལས་ཨ་ཙི་ཅིག་ཨ་ནི་འབད་ན་ཟེར་བ་ཅིན་གཞན་མི་ང་གིས་གནམ་མེད་ས་མེད་སའི་ཀོ་ལོ་ཇིསཊ་འདི་ཚུ་བཟུམ་སྦེ་ང་གིས་སླབ་མ་ཚུགས་ཏེ་འབད་རུང་ཁོང་ལུ་ཉན་ནི་གི་རྣམ་ཅོ་ཅིག་སྨོ་ལགས། Good listener. I try to be that ལགས, good listener. དེ་མ་ཚད་དོ་རུང་རི་སེནཊ་ལི་ང་ར་མ་པ་ལས་ངོ་མ་ཤེས་མི་མི་ད་ཨོསི་ཊྲེ་ལི་ཡ་ལས་ཕར་སྡོད་མི་ཚུ་ཨ་ནི་བཟུམ་ཚུ་གིས་ས་ཌེན་ལི་ང་ལུ་མེ་སེཇ་འོང་དོ་ལགས། ཨ་ཞེ་ཁྱོད་མེན་ཊལ་ཧེལཐ་གི་སྐོར་ལས་སླབ་མས། ཏེ་ཨ་ནི་སྦེ་ང་ཐུརུ་འགྱོ་དོ། ཨ་ཙི་ཆ་རོགས་འབད་གནང་ཟེར། ཆ་རོགས་སྦོམ་ག་ཅི་འབད་མ་ཚུགས་རུང་ང་གིས་གྷན་ཊ་གཅིག་གཉིས་ཁོང་ཆ་ཁ་སླབ་ཀོལ་ནང་ཁ་སླབ་ཨ་ནི་བཟུམ་སྦེ་ང་གིས་ཨ་ཙི་རེ་a good listener སྦེ་ཆ་བཞག་དོ་ལགས། ད་ལྟོ་ང་ར་གི་མེན་ཊལ་ཧེལཐ་ནང་ལུ་རོལ་འདི་ད་འབྲུག་མི་ག་འབད་རུང་ན་གཞོན་འབད་རུང་མི་སྦོམ་ག་འབད་རུང་སྨོ་ལགས། མེན་ཊལ་ཧེལཐ་གི་ཐད་ཁར་ལྷོདཔ་ད་འདི་ང་བཅས་འབྲུགཔ་ཚུ་གིས་གསུང་ནི་ལགས། སྨན་བཅོས་རིམ་གྲོ་ཟེར། ད་ཨ་ནི་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུགཔ་ཚུ་ལ་ལ་ལུ་ཅིག་གིས་ཇསཊ་ཧེལཐ་གི་སྨོ་ལགས། སྨན་བཅོས་འདི་ལུ་ཆ་བཞག་མས་པ། ད་ལ་ལུ་ཅིག་གིས་རིམ་གྲོ་མ་འདྲཝ་ཅིག་སྦེ་ར་སྨོ་ལགས། ཆོས་འབད་ནི་ཨ་ནི་བཟུམ་ལུ་ཆ་བཞག་མས་པ། ང་བཅས་འབྲུགཔ་སྦེ་འབདཝ་ད་ལུ་སྨན་བཅོས་རིམ་གྲོ་ཟེར་ཡོད་པས་ལགས། ཨ་ནི་འབདཝ་ད་ལུ་ཧོསི་པི་ཊལ་ནང་ལས་རྒྱབ་སྐྱོར་ལེན། ཏེ་ང་བཅས་ད་རིམ་གྲོ་འབད་རུང་ག་ཅི་འབད་རུང་གཅིག་ཁར་སྦེ་འབད་ཚུགས་པ་ཅིན་ང་བཅས་མེན་ཊལ་ཧེལཐ་འབད་རུང་ནད་གཞི་ག་ཅི་འབད་རུང་ཨ་ནི་ལུ་ར་ ཕན་ཐོགས་དོ་བཟུམ་ཅིག་ར་ཚོར་ཡི། སྨན་བཅོས་དང་རིམ་གྲོ་འདི་གཅིག་ཁར་འགྱོ་དགོ་ཟེར་མས་སྨོ། སྨན་བཅོས་རིམ་གྲོ་འདི་ར་ངེའི་ཁ་ཐུག་ལས་ཨ་རྟག་ར་ཨ་ནི་ར་ཞུ་ཡི་ལགས། ད་ལྟོ་ནཱ་ཌི་པི་རེ་ཤཱན་ཐོབ་མི་ཏེ་ང་བཅས་པེ་ཤེནཊ་ལ་ལུ་ཅིག་གིས་གཟིགས་ཏེ་ཞུ་ཞུ་ཨ་ནི་འབད་བ་ཅིན་ཁོང་ལས་གནམ་མེད་ས་མེད་ཕན་ཐོགས་ནི་མས། ཐེངཀ་ཡུ། ད་ཁྱོད་ར་མིས་བྷུ་ཊཱན་ནང་བཅའ་མར་གཏོགས་ཨང་གཉིས་པ་ཐོབ་ནུག། དེ་མ་ཚད་ཁྱོད་ར་ལཱ་ཡང་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྟེ། ཏེ་ད་ཁྱོད་ལཱ་སོ་སོ་འབད་ནི་མནོ་བསམ་མེད་ག། ཕིའུ་ཅར་པི་ལེནསི། ཕིའུ་ཅར་པི་ལེནསི། མེ་བི་ད་ང་བཅས་ཀྱི་ཕིལམ་ནང་འོང་ནི་གི་ཡང་ཅིན་ཨ་ནི་ཨོ་ཕར་རེ་འོང་ཡི་ག་ཨ་ནི་གི་སྐོར་ལས་ཅིག། མིས་བྷུ་ཊཱན་མཇུག་བསྡུ་སྦེ་ཏེ་ཨོ་ཕར་ཚུ་འདི་འོང་ཡི་ལགས། ཧ་ལམ་ཅིག་འོང་ཡི་ཨོ་ཕར། ཨིན་རུང་ཡང་ང་བཅས་ད་ལྟོ་ང་ར་གི་ཨོན་པི་ར་ཡོ་རི་ཊིསི་འོང་མས་པ་སྨོ་ལགས། ད་ལྟོ་ང་ར་གི་པི་ར་ཡོ་རི་ཊིསི་འདི་ད་ང་ར་གི་ལཱ་གི་ཐད་ཁར་ལས་འབད་རུང་ད་གཞན་མི་ཡིག་ཚང་ནང་བཟུམ་ཅིག་འབད་བ་ཅིན་9 to 5 གི་ལཱ་འབད་མི་དང་ལྷག་པར་དུ་ང་བཅས་ནི་ཨེ་མར་ཇེན་སི་གི་རེ་སི་པོནསི་ནང་ལུ་ལཱ་འབད་མི་མི་ཚུ་གི་དོན་ལུ་འདི་ཨ་ནི་བཟུམ་གོ་སྐབས་ཐོབ་ནི་འདི་ཨ་ཙི་དཀོན་སུ་ཅིག་ཨིན་པས་ལགས། ད་ཨ་ནི་བཟུམ་འབདཝ་ད་ལུ་ང་ར་ལུ་ཨ་ནི་བཟུམ་ཅིག་གོ་སྐབས་ཐོབ་ཅི་ཟེར་ཨ་ནི་བཟུམ་འདི་དགའ་ཚོར་ཅིག་སྐྱེས་ཏེ་མིས་བྷུ་ཊཱན་མཇུག་བསྡུ་ཅིག་ཨ་ཙི་ཀོ་མིཊ་མེནཊ་ཅིག་ར་འོང་ཡི་ལགས། ད་ང་ར་གི་ལཱ་ནང་ལུ་ཨ་ཙི་རྩ་འགེངས་ཏེ་ལཱ་འབད་དགོ་པས་ཟེར། ཨ་ནི་འབད་འབད་ནི་འདི་གིས་ག་དེམ་ཅིག་སྦེ་མུ་བི་ཨོ་ཕར་ཚུ་ཊེཀ་འབད་བ་ཅིན་ཟླཝ་ཟླཝ་སྦེ་འགྱོ་དགོ་པས་སྨོ་ལགས་ཕྱི་ཁར། ཨ་ནི་བཟུམ་འབདཝ་ད་ལུ་ང་གིས་ཨ་ནི་འདི་ང་གིས་ཊེཀ་འབད་མ་ཚུགས་ཟེར་ཞུ་ནི་ཨིན་ལགས། ད་ཕིའུ་ཅར་པི་ལེནསི་བཟུམ་ཅིག་འབད་བ་ཅིན་ང་ར་གི་ལཱ་ནང་ལུ་ར་ཕྱག་ཞུ་ནི་གི་སེམས་ཡོད། ཏེ་ང་ར་གི་ཨེ་ཇུ་ཀེ་ཤཱན་སྨོ་ལགས་ཨ་ཙི་ཅིག་ཨཔ་གྲེཌ་ཅིག་འབད་དེ་ད་ལཱ་ནང་ལུ་ཟེར་སླབ་རུང་ཨལ་ཊི་མེཊ་ལི་ང་བཅས་ར་གི་རྒྱལ་ཁབ་དང་རྩ་བ་བཟུང་གཞུང་ཞབས་ལུ་ཕྱག་ཞུ་ནི་འདི་ཨིན་པས་ལགས། ད་ང་ར་གི་ཨ་ཙི་ཅིག་ང་ར་གི་ཨེ་ཇུ་ཀེ་ཤཱན་ཅིག་ཨཔ་གྲེཌ་འབད་དེ་ལས་དེ་བ་ལྷགཔ་ཅིག་ལྕོགས་གྲུབ་ཡོདཔ་ཅིག་གི་མི་ངོམ་ཅིག་ལུ་འགྱུར་ཏེ་རྒྱལ་ཁབ་ལུ་ཧེང་སྐལ་ར་ ཕྱག་ཞུ་ནི་མནོ་བསམ་ཡོད། རེ་བ་དང་མནོ་བསམ་ཡོད་ལགས། མནོ་བསམ་ནི་རང་སྦེ་བསོད་ནམས་ཅིག་མནོ་བསམ་བཏང་ད་སྦེ། ཏེ་ད་མ་པ་ད་ལྟོ་ཁྱོད་ར་ལཱ་ཡང་འབད་དེ་སྨོ་སྒྲིང་སྒྲི་འདུག། ཨིན་དེ་འབད་ཞུ་རུང་ཨ་ནི་ཐོབ་མི་གི་མ་དངུལ་འདི་གིས་སཱས་ཊེན་འབད་ཚུགས་པས་ག་ལགས། ཡང་ཏེ་ཡང་སའིཌ་བིཛ་ནེསི་རེ་འབད་དོ་ག་ཁྱོད་ག་དེ་སྨོ། ལགས་སོ། ད་ད་ལྟོ་རྒྱལ་ཁབ་ཀྱི་གནས་སྟངས་དང་འཁྲིལཝ་ད་ལུ་ཨ་ནི་སཱས་ཊེན་འབད་ནི་གི་འདི་ཨ་ཙི་ཅིག་ཅེ་ལེན་ཇིང་འདུག་ཟེར་ཞུ་ནི་ལགས། ད་ང་རྐྱངམ་ཅིག་གིས་མེན་དོ། ད་ང་བཅས་ཡིག་ཚང་ལྟེ་བ་ག་ཏེ་ར་འབད་རུང་9 to 5 ཇོབ་འབད་མི་ཨ་ནི་ཚུ་གི་དོན་ལུ་འདི་ཨ་ཙི་ཅིག་ཅེ་ལེན་ཇིང་འདུག་ལགས། ཨིན་རུང་གོ་སྐབས་འདི་མེདཔ་འདི་མེན་པས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ང་ར་གི་ད་ཨོན་ལའིན་བིཛ་ནེསི་འབད་རུང་ཏེ་སའིཌ་ཧ་སལ་ཟེར་སླབ་མས་སྨོ་ལགས། ཏེ་ང་གིས་གོ་ལ་གི་ཚོང་ཨ་ཙི་རེ་རྐྱབ་ནི་ཞུ་ནི་ལགས། Boot of your choice. Boots of your choice ཟེར་སླབ་ཨིན་ལགས། ཨ་ནི་བཟུམ་ནང་ལུ་ང་གིས་ང་ར་གི་ཝིཀ་ཨེནཌ་ནང་ལུ་འབད་རུང་གནམ་མེད་ས་མེད་གཞན་མི་ལཱ་ཚུ་ནང་གནམ་མེད་ས་མེད་ཨེན་གེཇ་མ་འབད་བར་ང་ར་གི་རྩ་འགེངས་ཏེ་ང་བཅས་ར་གི་ཚོང་ཁང་ཆུང་ཀུ་ཅིག་བཙུགས་ཏེ་ཡོད་པས་ལགས། ཨ་ནི་བཟུམ་འབདཝ་ད་ལུ་ཨ་ནི་ཚུ་ནང་ལུ་ཕོ་ཀཱསི་འབད་དེ་སའིཌ་ཧ་སལ་ཅིག་འདི་དགོ་ར་དགོ་པས་ཟེར་ཞུ་ནི་ལགས། བི་ཀོཛ་ད་ལྟོ་གི་ཊའིམ་ནང་ལུ་ཅེ་ལེན་ཇིང་ཨ་ཙི་ཅིག་ག་འབད་རུང་གནམ་མེད་ས་མེད་ཅེ་ལེན་ཇིང་འདུག་པ་ལགས། ཨ་ནི་བཟུམ་འབདཝ་ད་ལུ་སཱས་ཊེན་འབད་དགོ་པ་ཅིན་སའིཌ་ཧ་སལ་ཅིག་འདི་དགོ་ར་དགོ་པས་ཟེར་ཞུ་ནི་ལགས། དེ་ནང་ལས་ཕར་ད་ལེགས་ཤོམ་འགྱོ་བཅུག་ཟེར་བའི་གི་ཨ་ནི་སྨོན་ལམ་ཡོད། ཏེ་ད་ལཱསཊ་ཀོ་ཤཱན་ཅིག་འདི་ག་ཅི་སྨོ་ཟེར་བ་ཅིན་ཁྱོད་ར་ད་ལྟོ་ཡང་སྦེ་འཇའ་རིསམོ་སྦེ་ཨ་ནི་སྦེ་ཡོདཔ་ད་ད་མིང་གཏམ་ཅིག་ཐོབ་ཅི་སྨོ། ཏེ་ཨ་ནི་སྦེ་འབདཝ་ད་སྤྲོ་མི་རེ་ཐོནམ་མས་ག། བོའི་ཕྲེནཌ་ཡོད་དེ་བོའི་ཕྲེནཌ་མེན་པར་གཉེན་རྐྱབ་སྟེ་སྨོ། གཉེན་རྐྱབ་སྟེ་ཨིན་དེ་འབད་ཟེར་རུང་ལཱ་ཕོ་སྐྱེས་མ་ཕོ་སྐྱེས་དང་གཅིག་འབྲེལ་བ་འཐབ་དགོ་པས། ཨ་ནི་འབདཝ་ད་ཁྱོད་ར་ལུ་ད་ཨིན་བོགསི་རེ་ཨ་ནི་སྦེ་ཆད་ནི་མེད་པར་འོང་དོ་འོང་། ཨ་ནི་ག་དེ་ཨིན། ལགས་སོ། ཨ་ནི་གི་ཐད་ཁར་ལྷོདཔ་ད་འདི་མིས་བྷུ་ཊཱན་གྱི་ཊའིམ་ནང་ལུ་འདི་ཐེ་ཐེ་ར་མེ་སེཇ་ཚུ་ཨ་ནི་བཟུམ་ཚུ་གནམ་མེད་ས་མེད་འོང་ནི་ཡོད་ལགས། ཨིན་རུང་ད་ལྟོ་འདི་ང་བཅས་ང་གཉེན་རྐྱབ་ཅི་ཟེར་སྨོ་ལགས། ག་ར་གིས་ཤེས། ཨ་ནི་བཟུམ་འབདཝ་ད་འདི་ད་ལྟོ་འདི་ཨ་ཙི་སྐྱིད་ཏོང་ཏོ་ཡར་སོ་ཡི། ཏེ་ཧེ་མ་ཨ་ནི་སྦེ་འོངམ་ད་ལུ་ཏེ་ཁྱོད་ར་གི་ཨ་ནི་that time boyfriend སྦེ་སྡོད་པ་ཏེ་ཁོ་མི་ཚུ་མི་བལྟ་ཡི་ག། མི་ཚུ་ཏེ་མི་བལྟ་ལགས་ཁོ་གིས། བི་ཀོཛ་ཨ་རྟག་ར་གཅིག་ཁར་སྡོད་སྨོ་ལགས། དེ་ལས་གཅིག་འདི་མ་པ་རང་གི་ལགཔ་ཁར་ཨིན་པས་པ། ད་བོའི་ཕྲེནཌ་ཡོད་རུང་ཡང་ཡིབ་བཞག་སྨོ་ལགས། ཨ་ཙི་ཨ་ནི་བཟུམ་སྦེ་འབད་བ་ཅིན་རོགས་ཀྱིས་མེ་སེཇ་ཚུ་འོང་། ཨ་ནི་བཟུམ་སྦེ་ད་རེ་སི་པོནཌ་འབད་མ་པ་རང་གི་ཨམ་སྲུ་གི་ལགཔ་ཁར་ར་ཨིན་དོ་བཟུམ་ཚོར་མས་ལགས། ཨ་ནི་འདི་ད་ངེའི་ཐད་ཁར་འབད་བ་ཅིན་ང་གིས་ང་ར་གི་རྨགཔ་ད་ལྟོའི་རྨགཔ་ཧེ་མ་བོའི་ཕྲེནཌ་སྦེ་སྡོདཔ་ད་ང་གིས་ཁོ་གི་སྐོར་ལས་པོསཊ་འདི་ཚུ་སྦེ་ཨོ་པན་ལི་ཨོ་པན་རི་ལེ་ཤཱན་ཤིཔ་ནང་སྡོདཔ་ད་ལུ་ཕོ་སྐྱེས་འདི་ཚུ་གིས་ཡང་རོགས་རེསི་པེཀཊ་ཅིག་འོང་མས་ལགས། ཨིན་རུང་བུམོ་འདི་རོགས་ཨ་ནི་ཨོ་པན་རི་ལེ་ཤཱན་ཤིཔ་ནང་འདུག། ཏེ་ཨ་ནི་བཟུམ་ཟེར་སླབ་ད་ལུ་ཁོང་གིས་རེསི་པེཀཊ་ཅིག་འོང་དོ་མས་ལགས། གཉེན་མ་རྐྱབ་པ་ཅིན་ཞ་ར་མི་སྟོན་ནི་མས་སྨོ་ཤིག། མ་གཞི། ད་མཇུག་ར་ཁྱོད་ཁ་ཐུག་ལས་གསུང་ནི་བཅའ་ནི་ག་ཅི་ཡོད་དེ་འབད་ཟེར་རུང་གོ་སྐབས་ཅིག། ལགས་སོ་ལགས། དང་པ་ར་ང་བཅས་ཧིང་ལས་ར་ཝིཐ་ཡུ་སི་སི་ཛན་2་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཞུ་ནི་ལགས། དེ་ལས་གཞན་ལུ་ད་རིས་ང་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ད་ལྷག་པར་དུ་ང་བཅས་ཨམ་སྲུ་འདི་ཚུ་ལུ་ལགས། ག་དེམ་ཅིག་སྦེ་རང་ལུ་གོ་སྐབས་ མ་འདྲཝ་ཐོབ་འདྲཝ་ཅིག་འབད་བ་ཅིན་རང་གིས་ད་ཅི་ཞུ་དོ་བཟུམ་སྦེ་ཀམ་ཕོརཊ་ཛོན་ནང་ལུ་བཞུགས་མ་སྡོད་པར་གདོང་ཁར་ཐོན་ཏེ་གོ་སྐབས་འདི་ལེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ན་གཞོན་འདི་ཚུ་ཡང་ཅིན་ག་འབད་རུང་ག་དེམ་ཅིག་སྦེ་རང་གི་མེན་ཊལ་ཧེལཐ་ལུ་མེན་ཊལ་ཨིལ་ནེསི་ལུ་པོརོབ་ལེམ་ཐོན་ཏེ་ཡོདཔ་འདྲཝ་ཅིག་འབད་བ་ཅིན་རང་རྐྱངམ་ཅིག་ཨིན་ཟེར་མནོ་སྟེ་མ་བཞུགས་པར་དེ་ལུ་རྒྱབ་སྐྱོར་ལེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་བསོད་ནམས། ད་རེས་ཁྱོད་ནཱ་བྱོན་ཁྱོད་ཀྱི་སི་ཊོ་རི་སྨོ་ལགས། ཁྱོད་ཀྱི་མི་ཚེ་གནས་སྟངས་ཀྱི་སྐོར་ལས་ནཱ་ངེའི་བིའུ་ཝརསི་འདི་ཚུ་གིས་ལེགས་ཤོམ་སྦེ་ར་ཧ་གོ་འོང་། ཏེ་ང་བཅས་གནམ་མེད་ས་མེད་སྤྲོ་བ་བྱུང་ཡི། ད་ཁྱོད་ལགཔ་སྟོངམ་མེནམ་ཅིག་སྦེ་གིཕཊ་ཧེམ་པར་ཅིག་ཡོད་པས། ཏེ་ཨ་མ་ཁ་རང་ནང་ལས་ཁ་རང་ཅིག་འདུག། དེ་བཟུམ་སྦེ་ངེའི་ཆ་ར་ཨུ་ཚུགས་ལམ་ཁ་ཐུག་ལས་ཡུ་ཊེན་སིལ་གྱི་ཅ་ལ་ཅིག་འདུག། ཏེ་དེ་བཟུམ་སྦེ་ར་འབྲུག་ཧར་བཱལ་ཀོ་ཌི་སེཕ་ནང་ལས་ཅིག་འདུག། ཡ། ཐེངཀ་ཡུ་ལགས། ཐེངཀ་ཡུ། བཀའ་དྲིན་ཆེ། ལགས་སོ་ལགས། ཧིང་ལས་ར་ཝིཐ་ཡུ་སི་སི་ཛན་2གི་ད་རིས་ཀྱི་ཨེ་པི་སོཌ་འདི་འབད་བ་ཅིན་ཏེ་དེམ་ཅིག་གིས་མཇུག་བསྡུ་ཡི་ཟེར་ཞུ་ནི། ཏེ་ཧིང་ལས་ར་ཝིཐ་ཡུ་སི་གི་སི་ཛན་2གི་ལས་རིམ་ནང་རྒྱབ་སྐྱོར་གནང་མི་འདི་ག་དང་ག་ར་སྨོ་ཟེར་བ་ཅིན་ཏེ་ནཱ་ཨོ་ལ་ཁ་ལུ་ཡོད་མི་ཨོ་རྒྱན་ཧོ་ཊེལ་གྱི་སྦྱིན་བདག་དང་བཟའ་ཚང་སྡེ་ཁམས་ལུ་བཀའ་དྲིན་ཆེ། དེ་བཟུམ་སྦེ་ར་མར་ཡུ་ཨེསི་ནང་བཞུགས་མི་ང་རའི་ཆ་རོགས་ཏེ་ནཱ་འབྲུག་རྒྱལ་ཁབ་ནང་ཡོད་མི་ང་རའི་གི་ཆ་རོགས་འཆམ་ཏོག་ཏོ་འདི་ཚུ་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཧིང་ལས་ར་ཝིཐ་ཡུ་སི་གི་ཨ་ནི་ཨེ་པི་སོཌ་འདི་འབད་བ་ཅིན་ཡུ་ཊུབ་ནང་ལུ་གཟིགས་ཚུགས། ཨོ་རྒྱན་ཆོས་སྒྲོན་ཟེར་ཡོད། ཏེ་སབ་སི་ཀརའིབ་འབད་དེ་བཀའ་དྲིན་བསྐྱང་གནང་། ཤེར་ཨེནཌ་ལའིཀ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ།